འོ་ལགས་སོ། ཆོས་སྦྱིན་སྡེ་ཚན་ནང་བཞུགས་མི་ཆོས་གྲོགས་ལྷན་རྒྱས་ཡོངས་ལུ་སྐུ་གཟུགས་བཟང་དང་བཀྲ་ཤིས་བདེ་ལེགས་ཟེར་ཞུ་དོ། ད་ཁ་ཙ་གི་ད་ཆོས་བཤད་འཕྲོ་མཐུད། ད་ཁ་ཙ་ཆོས་བཤད་ཚིག་གཅིག་འབད་མི་ཅིག་ཕུལ་བཞག་མི་འདི་ཁྱེད་ར་ཚུ་སྦྱང་བ་ལོག་ཅི་ལོག་ཅི་གནང་། ཐུགས་བཞེད་ལོག་ཅི་ལོག་ཅི་གནང་། དེ་ནང་ལུ་དཔྱད་པ་ལོག་ཅི་ལོག་ཅི་བཏང་ད་ཟེར་ཞུ་མི་འདི་ད་ད་རེས་ཨ་ནི་གི་འཕྲོ་མཐུད་སྦེ་ནཱ་ལས་ཕར་ཕུལ་ནི་ཨིན། ད་ཁ་ཙ་ཡར་ལས་མར་ཇི་ལྟར་སྣང་བ་འདི་དག་རང་གི་སེམས། སེམས་ཉིད་གདོད་ནས་སྤྲོས་པའི་མཐའ་དང་བྲལ། དེ་ཉིད་ཤེས་ནས་གཟུང་འཛིན་མཚན་མ་རྣམས། ཡིད་ལ་མི་བྱེད་རྒྱལ་སྲས་ལག་ལེན་ཡིན། ད་ཁོ་ར་མ་གཞི་ཚིགས་བཅད་གཅིག་གི་ནང་ལུ་དོན་དག་གནམ་མེད་ས་མེད་བསྡུས་ཏེ། ད་ཁ་ཙ་ག་ཅི་ཞུ་ཟེར་བ་ཅིན་ཇི་ལྟར་སྣང་བ་འདི་དག་རང་གི་སེམས་ཟེར་མི་འདི་དོན་དག་ངོ་མ་ལུ་ག་ར་སེམས་ལས་ལོགས་སུ་མེད་ཟེར་སྟོན་མི་གི་དོན་དག་མེན་ན། སྣང་བ་ཟེར་བ་ཅིན་ཕྱི་གཟུང་ཡུལ། རང་གི་སེམས་ཟེར་གི་རང་གི་སེམས་ཀྱིས་བཟོ་བཟོཝ་ཅིག་མ་གཏོགས། རང་གི་སེམས་དང་ཕར་ཕན་ཚུན་ལྟོས་གྲུབ་ཏུ་གྲུབ་གྲུབ་ཅིག་མ་གཏོགས། བདེན་པར་གྲུབ་པ་འདི་རྩ་ལས་མེད་ཟེར་གྱི་ལོ་རྒྱུས་འབད་དོ་བ་ད། སྣང་བ་ཟེར་བ་ཅིན་ད་ཕྱི་ང་བཅས་ར་སྡོད་སའི་གི་སྣོད་ཀྱི་འཇིག་རྟེན་གྱི་ཁམས་ཨིན་རུང་འདྲ། ད་དེ་གི་ནང་ན་ཡོད་མི་གི་ང་བཅས་ར་མི་དང་དུད་འགྲོ་སེམས་ཅན་ལ་སོགས་པའི་གི་བཅུད་ཀྱི་སེམས་ཅན་ཨིན་རུང་འདྲ། ཨ་ནི་ལུ་སྣང་བ་ཟེར། ག་ཅི་སྣང་བ་ཟེར་བ་ཅིན་ང་བཅས་ར་གི་སེམས་ལུ་ཨ་ནི་ཡོདཔ་སྣངམ་མས་པ། དེ་ལས་ཨ་ནི་ཡོདཔ་སྣང་མི་འདི་ལུ་ད་ཕྱི་ཏེ་དེ་ལས་ཡོདཔ་སྦེ་སྣང་སྡོད་མི་འདི་ང་བཅས་ར་གིས་ཨ་ནི་སྦེ་འཛིན་སྡོད་མི་གི་ཡུལ་འདི་ལུ་སྣང་བ་ཟེར། ད་ཨ་ནི་ལུ་ང་བཅས་ར་ཆ་ཁྱབ་སྦེ་ཏེ་འཛིན་མི་འདི་ང་བཅས་ར་གི་སེམས་འདི་ཨིན་མས་གོ་ཤིག། ཏེ་གཞན་ག་གིས་ཏེ་འཛིན་ནི་མེད་པ་ཏེ། ཨ་ནི་ག་ཅི་སྨོ་ཟེར་བ་ད་ཏེ་དེ་ལས་ཕར་ས་ཨིན་མས་ཟེར། ཏེ་རྡོ་ཨིན་མས་ཟེར། ཏེ་ཤིང་ཨིན་མས། ཏེ་ཆུ་ཨིན་མས་ཟེར། ཡང་ཅིན་ཏེ་མི་ཨིན་མས། ཡང་ན་ཏེ་དེ་ལས་ཏེ་ནོར་ཨིན་མས། ད་ཏེ་རྟ་ཨིན་མས། ཕགཔ་ཨིན་མས་ཟེར། ད་ཨ་ནི་ཆ་མཉམ་སེམས་འདི་གིས་སྦེ་བཟོ་དགོ་པ་སྨོ་ཤིག་ལགས། ད་ཨ་ནི་འབདཝ་ད་ཕྱི་རོལ་གྱི་སྣང་བ་རྒྱ་ཆེ་ཆུང་གྲངས་མང་ཉུང་ག་དེམ་ཅིག་ཡོད་དེ་འབད་ས་ཅི་རུང་ད་ཨ་ནི་ལུ་དབང་བསྒྱུར་བའི་གི་དེ་གི་ལཱ་འབད་མི་འདི་ཏེ་དེ་དང་དེ་ཨིནམ་ཤེས་མི་འདི་ཆ་མཉམ་ང་བཅས་རའི་སེམས་འདི་འབད་དོ། ད་ཨ་ནི་འབད་ནི་འདི་གིས་ཡ་ད་ཕྱི་རོལ་གྱི་སྣང་བ་ཐམས་ཅད་རང་གི་སེམས། ཏེ་སེམས་འདི་ཁོ་ར་བདེན་གྲུབ་ཅིག་སྦེ་ཡོད་པས་ན། སེམས་ཉིད་གདོད་ནས་སྤྲོས་པའི་མཐའ་དང་བྲལ། སེམས་ཉིད་ཟེར་ག་ལས་ད་སེམས་ཁོ་ར་ལུ་ཕར་བརྟག་ཞིབ་དཔྱད་དེ་ཁོ་ག་དེམ་ཅིག་ཡོད་པས་ན་བརྟག་ཞིབ་དཔྱད་བལྟ་འགྱོ་ཡི་ག་ལས་དེ་ལས་ད་ཨ་ནི་ཁོ་ར་གིས་སྨོ། ད་ང་བཅས་ལུ་སེམས་འདི་ག་ར་ལུ་ཏེ་ང་བཅས་རྩ་ལས་ར་འདུས་མ་བསྟན་མི་འདི་སེམས་འབད་དོ་བ་སྨོ། ད་ང་བཅས་རའི་སེམས་འདི་ལུ་ཡར་ལུ་ཏེ་ཞེ་སྡང་ཤུགས་ཆེ་དྲགས་སྦེ་དེ་ལས་ཨ་ཙི་འབདཝ་ཅིག་ཙིགཔ་ཟ་སྡོད་མི། ཏེ་ཡར་ལུ་འདོད་པ་ཤུགས་ཆེ་དྲགས་སྦེ་རང་གི་འདོད་པ་སྒྲུབ་ནི་གི་གནམ་མེད་ས་མེད་ཀྱི་ཚ་གྱང་ལང་ལང་འབད་སྡོད་མི། ཏེ་ཡར་ལུ་ཅིག་ཕྲག་དོག་ཆེ་དྲགས་སྦེ་ཞིནམ་ལས་རོགས་ཀྱི་ཕུན་སུམ་ཚོགསཔ་དང་རོགས་ལེགས་ཤོམ་ཡོད་པའི་གི་ལོ་རྒྱུས་འདི་རྣམ་ཅོ་ཁར་གོ་ཡི་ག་ལས་གནམ་མེད་ས་མེད་ཟུག་རྐྱབ་སྡོད་མི། ཏེ་ཡར་ལུ་ཅིག་ང་རྒྱལ་ཆེ་དྲགས་སྦེ་དེ་ལས་ཆུང་ཀུ་ཅིག་རེ་ཟེར་མེད་པར་ཞིནམ་ལས་ཏེ་རང་གནམ་མེད་ས་མེད་ཡར་སྦོམ་སྦེ་སྡོད་དགོ་མི། ཏེ་ཡར་ལུ་ཅིག་དེ་ལས་གཏི་མུག་ཤུགས་ཆེ་དྲགས་དེ་ལས་ཏེ་ག་ཅི་ལུ་འབད་ས་ཅི་རུང་དཔྱད་པ་མེད་མི། ད་ཨ་ནི་བཟུམ་སྦེ་ད་ང་བཅས་ར་གི་སེམས་འདི་ལུ་ད་མནོ་བསམ་བཏང་ཐངས་འདྲ་མི་འདྲ་གནམ་མེད་ས་མེད་ཅིག་ཡོད་མི་འདི་ད་ང་བཅས་ར་གིས་བརྟག་ཞིབ་མ་རྐྱབ་པར་སྡོད་པའི་གི་ཁ་ཐུག་ལུ་ཨ་ནི་བཟུམ་སྦེ་ཡོད་པའི་སྒང་ལས་ཏེ་ང་བཅས་ལུ་དཀའ་ངལ་ག་དེ་སྦེ་བྱུང་ནི་ང་བཅས་ར་སྨོ། འདོད་པ་འདི་སྒྲུབ་ནི་གི་ཆེད་དུ་ལུ་དཀའ་ངལ་ག་དེ་སྦེ་བྱུང་ནི། འདོད་པ་འདི་སྒྲུབ་མ་ཚུགས་པར་ལུ་ང་བཅས་ར་ཆ་ཁྱབ་དབུགས་སྐམ་ཙིགཔ་ཟ། རོགས་ལུ་ཙིགཔ་ཟ་གནོདཔ་བཀལ་ནི་འདི་ཕར་བཞག། རང་གིས་རང་ལུ་གནོདཔ་བཀལ་སྨོ། ང་བཅས་ར་རང་སྲོག་རང་གིས་བཅད་ཤི་མི། ད་ང་བཅས་ར་བརྩེ་གདུང་ཅན་གྱི་དེ་ལས་ད་སྤུན་སྤུན་ཆ་ཨིན་རུང་འདྲ། ད་དེ་ལས་ང་བཅས་ར་བཟའ་གྲོགས་ལ་སོགས་པ་ཨིན་རུང་འདྲ། དེ་ཚུ་གཅིག་གིས་གཅིག་ལུ་བརྡུང་རྡེག་འབད། གཅིག་གིས་གཅིག་བསད། ཨ་ནི་བཟུམ་སྦེ་འབད་མི་འདི་ཆ་མཉམ་ང་བཅས་ར་གི་སེམས་བདག་འཛིན་འབད་མ་ཚུགས་པ་ལུ་བརྟེན་འགྱོཝ་མས་པ་སྨོ། ད་ཨ་ནི་ལུ་ད་ང་བཅས་ཀྱིས་ཡར་བརྟག་ཞིབ་ཅིག་བལྟ་དགོ་པས་ཟེར། ད་དེ་ལས་ཡ་ང་ཨ་ནི་ཚུན་ཚོད་ཀྱི་ཙིགཔ་ཟ་ལཱ་ཨ་ནི་ཚུན་ཚོད་ཀྱི་ཕྱི་འགྱུར་འབད། ཐ་ན་ལུ་ང་གིས་ཙིགཔ་ཟ་བློ་ཚིག་དེ་ཅིག་སླབ་པ་གིས་དེ་ལས་ཆ་མཉམ་བྱམས་ཤེས་བཟོ། ད་ཨ་ནི་བཟུམ་སྦེ་འགྱོ་ནི། ད་ཨ་ནི་སྦེ་ཨིན་མས་མནོ་ཡི་མནོ་བསམ། ཝའོ་ད་ང་འདོད་པ་ཆེ་ནི་དེ་གིས་ཏེ་ད་ངེ་གི་འདོད་པའི་གི་སེམས་འདི་གིས་ལུ་ང་སྤུན་སྤུན་ཆ་དང་མ་འཆམ། ཕམ་དང་མ་འཆམ། ཆ་རོགས་དང་མ་འཆམ། ག་དང་མ་འགྲིག། ཏེ་འདོད་ཆེན་ཀུན་དང་བྲལ་ཟེར་དོ་བཟུམ་འདུག་གི་ར་ཆ་རོགས་ཡང་མེད། ཡུདཔ་ཅིག་ཁ་ལས་རྒྱུ་ཡང་མེད། ཡུདཔ་ཅིག་ཁ་ལས་ཐོབ་གོ་ས་ནང་ལས་བཏོན་བཏང་། ཐོབ་གོ་ས་ ཏེ་ནཱ་ཏེ་ར་བལྟཝ་ད་རོགས་ཀྱི་སྐྱོན་མེན་མས་པ། ཏེ་ང་རའི་སྐྱོན་ཨིན་མས་པ། ཝའི་ཏེ་ང་འདོད་པ་འདི་ཆེ་ར་ཆེ་སོང་མི་གི་སྐྱོན་ཨིན་མས་པ། ཏེ་ངེའི་འདོད་པ་ཆེ་མི་འདི་དེ་ལས་སེམས་འདི་ཨིན་མས་ཝའི། ཏེ་སེམས་འདི་ག་དེམ་ཅིག་ཡོདཔ་ཨིན་ན། ཏེ་ང་གནམ་མེད་ས་མེད་ཞེ་སྡང་ལང་ནི་འདི་གིས་ག་ར་ངེའི་བྱང་ཆུབ་སྦེ་འགྱོཝ་མས། ཏེ་ངེ་གི་གནམ་མེད་ས་མེད་ཀྱི་ཞེ་སྡང་ལང་མི་གི་སེམས་འདི་ག་དེམ་ཅིག་ཡོདཔ་ཨིན་ན་ཟེར་ང་བཅས་ར་བརྟག་ཞིབ་དཔྱད་བལྟ་དགོ་པས་ད། ད་ཨ་ནི་བརྟག་ཞིབ་དཔྱད་བལྟ་བའི་སྒང་ལས་དེ་ལས་སེམས་འདི་ཡང་ཅིན་མིག་ཏོ་གིས་མཐོང་ནི་སྦེ་གཟུགས་སུ་གྲུབ་ཡོདཔ་ཨིན་ན། ཡང་ན་རྣམ་ཅོ་གིས་གོ་ནི་སྦེ་སྒྲ་བཟུམ་སྦེ་ཡོདཔ་ཨིན་ན། ཡང་ན་ལྷ་པ་གིས་དྲིམ་ཚོར་ནི། ཏེ་ཡང་ན་དེ་ལས་ང་བཅས་ལུ་གཟུགས་ཁ་ལུ་རེག་བྱ་བཟུམ་སྦེ་རེག་ནི། ཡང་ན་ཁ་ནང་ལུ་བྲོ་བོ་ཚོར་དོ་བཟུམ་སྦེ་ཡོདཔ་ཨིན་ན་ཟེར་བ་ཅིན་དེ་སྦེ་གཟུགས་སུ་མ་གྲུབ། ཏེ་ཡང་ཅིན་དེ་ལས་ཁ་དོག་སེམས་འདི་ཁ་དོག་མ་འདྲཝ་དཀརཔོ་དམརཔོ་ཧོནམ་སེརཔོ་ལྗང་ཁུ་ལ་སོགས་པ་སྦེ་ཡོདཔ་ཨིན་ན་མནོ་བ་ཅིན་ཏེ་དེ་ལས་ཁ་དོག་ཡོདཔ་སྦེ་མ་གྲུབ། དེ་ལས་ཁོ་ར་ཏེ་ཡང་ང་བཅས་ར་སེམས་འདི་ཏེ་རྟག་བུ་ན་བུ་ཡོད་མི་ཅིག་སྦེ་ཏན་ཏན་སྦེ་གཅིག་སྦེ་སྡོད་མི་ཅིག་ཨིན་ན་ཟེར་བ་ཅིན་དེ་སྦེ་རྩ་ལས་མེན། ཏེ་ང་བཅས་རའི་སེམས་འདི་ད་ལྟོ་ད་ལྟོ་འགྱུར་བཅོས་ག་དེམ་ཅིག་འགྱོ་ནི། ད་ང་བཅས་ནཱ་ང་བཅས་ར་གིས་ཨ་ནི་སྦེ་བལྟ་བ་ཅིན་ཏེ་ཆུ་ཚོད་1་ཟེར་སྨོ། ཆུ་ཚོད་1་འདི་མི་ནིཊ་60་ཐམ་པ་འདུག། ཁོ་ནང་ཁོ་ན་དབྱེཝ་ད་ལུ། ཏེ་མི་ནིཊ་1་འདི་ནང་ཁོ་ན་དབྱེཝ་ད་ལུ་སེ་ཀེནཌ་60་ཐམ་པ་འདུག། ད་ཨ་ནི་སེ་ཀེནཌ་1་བ་འགྱོ་བའི་ཁོ་མནོ་བསམ་མ་འདྲཝ་ག་དེ་ཚུན་ཚོད་ལེ་ཤ་བཏང་འགྱོ་སྟེ། ད་ཨ་ནི་ཁོ་དེ་ལས་རྟག་བུ་ན་བུ་འགྱུར་ནི་མེད་པར་གཅིག་སྦེ་ཡོད་མི་མེན་མས་པ། ཏེ་རྟག་པ་མེན་མས་དེ་ལས་ཁོ། ཡ་ད་དེ་འབད་བ་ཅིན་ཁོ་རྟག་བུ་ན་བུ་གཅིག་སྦེ་སྡོད་མི་ཅིག་མེན་མས། རྟག་པ་ཡང་མེན་པས། དེ་འབད་བ་ཅིན་ངེའི་སེམས་འདི་མ་གཞི་ར་མེད་མི་ཅིག་དངོས་མེད་ཅིག་སྦེ་ཤི་ན་འོང་མེན་ན་ཟེར་བ་ཅིན། ཏེ་དངོས་མེད་ཨིན་ཟེར་བ་ཅིན་ད་ལྟོ་ད་ལྟོ་ཅིག་མནོ། ད་ལྟོ་ད་ལྟོ་ཅིག་འབད། ད་ལྟོ་ད་ལྟོ་ཅིག་དྲན། ཡུན་ཚད་ཅིག་སྡོད་མ་བདེ་བར་ཏེ་ང་བཅས་ར་ཆ་ཁྱབ་དེ་ལས་ཁ་ལས་འདྲ་མི་འདྲ་སླབ་བཅུག་མི་འདི་སེམས་འདི་ཀུན་ནས་སློང་ཞིནམ་ལས་སླབ་བཅུག་པས་སྨོ། དེ་བཟུམ་སྦེ་ལུས་ཀྱིས་འདྲ་མི་འདྲ་འབད་འགྱོ་མི་འདི་སེམས་འདི་གིས་མནོ་བསམ་བཏང་ཞིནམ་ལས་ལཱ་འབད་འགྱོ་ཡི། ཏེ་དངོས་མེད་སྦེ་རྩ་ལས་མེད་མི་ཅིག་ཨིན་ན་ཟེར་བ་ཅིན་མེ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 ན། ཏེ་ད་ལྟོ་ཁོ་ཨ་ནི་སྦེ་འབད་འགྱོ་མི་ཅིག་ཨིན་མས། ཏེ་ཕར་ནཱ་ཐད་ར་བརྟག་ཞིབ་དཔྱད་བལྟ་འགྱོ་བའི་སྒང་ལས་ཡོདཔ་ཅིག་ལུ་ཡང་ཁོ་མ་གྲུབ་པས་དེ་ལས། མེདཔ་ཅིག་ལུ་ཡང་མ་གྲུབ་པས་དེ་ལས། ད་ཨ་ནི་བཟུམ་སྦེ་ད་ནཱ་ད་ལྟོ་ང་བཅས་ར་སྤྱིར་བཏང་ལུ་ཤེས་ནི་འབད་ནི་འདི་མ་ཞུ་བར་བཞག་སྨོ། ད་དེ་ལས་ཁོ་ལུ་དཔྱད་བལྟ་བའི་སྒང་ལས་སྤྲོས་པའི་གི་མཐའ་བརྒྱད་དང་བྲལ་བ་ཟེར་བའི་སྒང་ལས་ད་ཨ་ནི་སེམས་ཉིད་ཟེར། སེམས་ཉིད་ཟེར་བའི་སྒང་ལས་ཕར་བརྟག་ཞིབ་དཔྱད་བལྟཝ་ད་གི་ལོ་རྒྱུས་ལྟ་བུ་གི་མནོ་བསམ་ཅིག་བཏང་བཏང་མི་ཁ་ཐུག་ལུ་དེ་སྦེ་དཔྱད་བལྟ་ནི་མེད་པ་ང་བཅས་ར་ག་ར་གིས་ར་སྨོ། ད་ང་བཅས་ར་ཨ་ནི་ཚུ་དཔྱད་བལྟ་བའི་སྒང་ལས་ད་ང་བཅས་དཔེ་ཆ་ལྟ་མི་ཨིན་པ་ཅིན་ཏེ་དཔེ་ཆ་གི་དོན་དག་ངོ་མ་འདི་ཁར་འགྱོ་ཡི། ཏེ་ད་ང་བཅས་ར་དཔེ་ཆ་ལྟ་མི་མེན་ཏེ་འབད་ས་ཅི་རུང་ཏེ་ང་བཅས་ཀྱི་སེམས་འདི་ང་བཅས་ལུ་དགའ་མ་བདེ་སྐྱིད་མ་བདེ་གནམ་མེད་ས་མེད་ལཱ་ཁག་བཟོཝ་ད་ལུ་ཨ་ནི་ཕུང་གི་གཞི་འདི་སེམས་འདི་མས་པ་ད། ཨ་ནི་སེམས་འདི་གིས་ཕུང་བརྡུང་དགོ་མི་འདི་ར་ག་ཏེ་ལུ་ཐུག་སྡོད་ནུག་ག་བལྟ་འགྱོ་ཡོད་ལགས། ཨ་ནི་སེམས་འདི་གི་ཕུ་ཐག་འདི་དེ་ལས་ཕུ་འདི་ག་ཏེ་ལུ་ཐུག་འདུག་ག་ཟེར་བ་ཅིན་སྤྲོས་པའི་མཐའ་དང་བྲལ་གསུངས་པས། སེམས་ཉིད་ཟེར་སེམས་ཉིད་ཟེར་བའི་སྒང་ལས་སེམས་ཁོ་རའི་གི་སྡོད་ཚུལ་ངོ་མ་འདི། སེམས་ཁོ་རའི་གི་གནས་ཚུལ་ངོ་མ་འདི། སེམས་ཁོ་རའི་གི་གཤིས་ལུགས་ཟེར་ལོང་ཆོས་ཉིད་ཟེར་ལོང་། ད་ཨ་ནི་སེམས་ཉིད་ཟེར་བའི་སྒང་ལས་སེམས་ཀྱི་དེ་ཁོ་ན་ཉིད་ཟེར་བའི་སྒང་ལས་སེམས་ཁོ་རའི་གི་གནས་ལུགས། སེམས་ཁོ་རའི་གི་སྡོད་ཚུལ། སེམས་ཁོ་རའི་གི་གཤིས་ལུགས། ཨ་ནི་ག་དེམ་ཅིག་ཡོདཔ་ཨིན་ན་ཟེར་བ་ཅིན་གདོད་ནས་ཟེར་ཡེ་གདོད་མ་ཉིད་ནས། ད་ང་བཅས་འབད་བ་ཅིན་དང་ཕུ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 ་ཟེར་ང་བཅས་གསུང་གཏམ་དང་སླབ་ནི་ཡོད་སྨོ། དང་ཕུ་དང་ཕུ་ཅིག་ཡོད་མས་ཟེར་དོ་བཟུམ་སྦེ། གནམ་མེད་ས་མེད་དང་ཕུ་དང་ཕུ་སྨོ། གདོད་ནས་ཟེར་ག་ལས་དེ་ལས་རྩ་ལས་ར་ཡར་ཕུ་ཨ་ནེམ་ཅིག་ཁ་ལས་སེམས་འདི་དེ་ལས་སྤྲོས་མེད་སྦེ་ཨ་ནི་ཁོ་རའི་ངོ་བོ་འདི་སྤྲོས་པ་དང་བྲལ་བ་སྦེ་ཨིན་མས་ཟེར་མི་ཅིག་ད་ང་བཅས་ར་སླབ་ཚུགསཔ་རྩ་ལས་ར་མེད་པ་ཅིན་གདོད་མ་ནས་དང་པོ་ནས་ཧེ་མ་ལས་སྤྲོས་པའི་མཐའ་དང་བྲལ་ཟེར་ག་ལས་ད་ལྟོ་གོང་ལུ་སླབ་དོ་བཟུམ་སྦེ་ད་སེམས་འདི་དཀརཔོ་དམརཔོ་སེརཔོ་ལ་སོགས་པའི་ཁ་དོག་སྦེ་གྲུབ་ཡོདཔ་ཨིན་ན་ཟེར་བ་ཅིན་དེ་སྦེ་མ་གྲུབ། ད་དབྱིབས་ཟླ་གམ་གྲུ་བཞི་ཟླུམ་པོ་ལ་གྲུ་གསུམ་ལ་སོགས་པ་སྦེ་གྲུབ་ཡོདཔ་ཨིན་ན་ཟེར་བ་ཅིན་དེ་སྦེ་མ་གྲུབ། ང་བཅས་ར་གིས་ག་དེམ་ཅིག་འཚོལ་བལྟ་ས་ཅི་རུང་ཡང་ན་མིག་ཏོ་གིས་མཐོང་ནི་སྦེ་ཡོདཔ་ཨིན་ན། རྣམ་ཅོ་གིས་གོ་ནི་སྦེ་ཡོདཔ་ཨིན་ན། ལྷ་པ་གིས་ཚོར་ནི་སྦེ་ཡོདཔ་ཨིན་ན། ལྕེ་གིས་བྲོ་བ་ཚོར་ནི་སྦེ་ཡོདཔ་ཨིན་ན། ལུས་ཀྱིས་རེག་བྱ་མྱོང་ནི་སྦེ་ཡོདཔ་ཨིན་ན་ཟེར་བ་ཅིན་དེ་སྦེ་མ་གྲུབ། ཏེ་དེ་འབདཝ་ད་ང་བཅས་རའི་སེམས་ཁར་དྲན་དྲན་ས་སྡོད་ནི་ཅིག་འདུག། ད་ཨ་ནི་འབདཝ་ད་དྲན་དྲན་ས་སྡོད་པའི་གི་ད་ཨ་ནི་ཡིད་རྟོག་བཅས་ཀྱི་ཡུལ་དུ་གྱུར་པའི་གི་མནོ་བསམ་མ་འདྲཝ་བཏང་བཏང་ས་སྡོད་མི་དེ་དེ་ལས་ཁོ་ད་ངོ་བོ་སྦེ་གྲུབ་ཡོདཔ་ཨིན་ན་ཟེར། ད་ཁོ་ད་དེ་ལས་ཁོ་ར་མེད་བཞིན་དུ་དེ་ལས་ཆ་ར་ཆ་ར་བཞིན་དུ་མེད། ད་ཨ་ནི་བཟུམ་སྦེ་འགྱོ་མི་ཅིག་འབད་ནི་དེ་གིས་ད་ཨ་ནི་སྤྲོས་པའི་མཐའ་དང་བྲལ་ཟེར་ཡོདཔ་ཅིག་ཨིན་ན་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ཡོདཔ་ཅིག་འབད་བ་ཅིན་ཁོ་འགྱུར་བ་མེད་པར་རྟག་པ་རྟག་པ་ཅིག་སྦེ་འདུག་ཡོད་པས། དེ་འབད་བ་ཅིན་སེམས་འདི་མེདཔ་དེ་སྨོ་མནོ་ཟེར་བ་ཅིན་མེདཔ་མེན་མས། དེ་སྨོ་ད་ཅི་ཞུ་དོ་བཟུམ་སྦེ་ར་སེ་ཀེན་གཅིག་གི་ནང་འཁོད་ལུ་ཁོ་སྡོད་ནི་མེད་པར་ག་དེམ་ཅིག་འབདཝ་མས། ང་བཅས་གཡོག་ག་དེམ་ཅིག་བཀོལཝ་མས། ཁོ་ཆ་ཁྱབ་ཀྱིས་དེ་ལས་ང་བཅས་འདུས་མ་ཐག་པ་གནམ་མེད་ས་མེད་འདོད་ཆགས་གནམ་མེད་ས་མེད་ལངས་ཏེ་གི་སྦེ་དེ་ལས་འདོད་ཆགས་ཀྱི་སེམས་དབང་བཅུག། འདོད་པ་མ་ཚིམ་གནམ་མེད་ས་མེད་སྨོ། ཕམ་སྤུན་ཆ་ད་བུ་གཞི་བུམོ་ད་ལྟོ་ས་འཆམ་ཏོག་ཏོ། ཐ་ན་ལུ་ད་དེ་ལས་ང་བཅས་ར་རྒྱལ་ཁབ་ཀྱི་ཕྱག་ལཱ་གནང་མི་འབད་ས་ཅིག་རུང་ཨ་ནི་ཚུ་ནང་ལུ་ཏེ་ཡར་ལུ་ཅིག་ལུ་ངན་ལྷད་བྱུང་སྟབས་བདེཝ་མ་བདེཝ་ཨ་ནི་བཟུམ་ལཱ་ཁག་སྦེ་འབད་མི་ཆ་མཉམ་འདོད་པ་འདི་གིས་མེན་སྨོ། ཏེ་རྒྱལ་ཁབ་དང་རྒྱལ་ཁབ་དེ་ལས་མ་འགྲིག་དམག་རྐྱབ་འཁྲུག་ལོང་གནམ་མེད་ས་མེད་རྐྱབ་འགྱོ་མི་འདི་ཨ་ནི་འདོད་པ་འདི་གིས་མེན་པ། ཨ་ནི་ནང་ས་ད་གཡོག་བཀོལ་མི་འདི་ཨ་ནི་ག་ནི་མེད་མི་ཅིག་མེན་པ་སྨོ་ཤིག། ད་སེམས་འདི་ཁོ་ར་ཏེ་ཡོད་མི་ཅིག་རྩ་ལས་མེན་མས། ཡོད་མི་ཅིག་མེན་ཟེར་བ་ཅིན་ཨ་ནི་ཡུད་ཙམ་ཅིག་སྡོད་མ་བཏུབ། དེ་བཟུམ་སྦེ་ཏེ་ང་བཅས་ར་ཞེ་སྡང་ལངས། ཐ་ན་ལུ་དེ་ལས་ད་རོགས་དང་མ་འཆམ་ནི་ཕར་བཞག། རང་དང་རང་ཡང་ཏེ་དེ་ལས་འགྲིག་མ་ཚུགས་པར་ཡུདཔ་ཅིག་ཁ་ལས་རང་གི་མནོ་མི་འདི་རང་གི་ཐོག་ཏུ་བབས་མ་ཚུགས་པར་རྩེ་མོ་ལངས། དེ་ལས་རང་གིས་རང་གནམ་མེད་ས་མེད་ལཱ་ཁག་བཟོ། ཏེ་རང་གི་འདོད་པ་འདི་འགྲུབ་མ་ཚུགས། དེ་ལས་ཞེ་སྡང་ལངས་ནུག། དེ་ལས་སྨོ་ང་བཅས་ར་ཆང་འཐུང་སྨྱོ་རྫས་ཟ། ཏེ་དེ་གིས་བག་སེམས་མ་འཇོམས་པར་དེ་ལས་ཏེ་ང་བཅས་ར་རང་སྲོག་རང་གིས་བཅད་ཤི། ཏེ་ཨ་ནི་བཟུམ་སྦེ་འབད་མི་འདི་ཆ་མཉམ་ཨ་ནི་ང་བཅས་ར་ཆ་ཁྱབ་ཀྱིས་དེ་ལས་ད་མེད་བཞིན་དུ་ཡོདཔ་སྦེ་ང་བཅས་ར་སྤྲུལ་སྡོད་མི་འདི་མེན་ན། སྤྲུལ་པ་སྤྲུལ་པ་སྤྲུལ་པ་ཟེར་མི་འདི་ང་བཅས་ར་སྤྲུལ་པ་བཏགས་ཏེ་དེ་ལས་ང་བཅས་ར་དཔེར་ན་ལུ་དེ་ལས་ང་བཅས་ར་ད་དངུལ་འདི་ཁོ་ར་དཀརཔོ་སྦེ་སྨོ། སྐྱོན་ག་ནི་མེད། གསེར་འདི་ཁོ་ར་ཨ་ནི་སྦེ་སྡོད་འོང་། དེ་བཟུམ་སྦེ་ཤིང་ཨིན་རུང་དེ་སྦེ་སྡོད་འོང་། ད་དེ་ལས་ས་རྡོ་ཨིན་རུང་དེ་སྦེ་སྡོད་འོང་། ད་ཨ་ནི་པ་ཏྲ་བརྐོ་བའི་སྒང་ལས་དེ་ལས་ང་བཅས་ག་དེ་སྦེ་བརྐོཝ་མས་སྨོ། དེ་ལས་ང་བཅས་ར་ཡང་ན་སྐུ་ཡི་གཟུགས་སྦེ་བརྐོ། ད་ཡང་ན་དེ་ལས་ཅ་ལ་འདྲ་མི་འདྲ་གི་གཟུགས་སྦེ་བརྐོ། མེ་ཏོག་སྦེ་བརྐོ། ད་དེ་ལས་ང་བཅས་ར་པ་ཏྲ་འདྲ་མི་འདྲ་ལེ་ཤ་དེ་ལས་ད་བཀྲ་ཤིས་རྟགས་བརྒྱད་ལ་སོགས་པ་སྦེ་བརྐོ། ད་དེ་ལས་བྱང་ཉེས་ཀྱི་རིགས་དེ་དེ་ར་བརྐོ་སྦེ་སྡོད་འོང་། སྤྲུལ་སྤྲུལ་ཟེར་མི་དེ་ར་དེ་ལས་ང་བཅས་ར་མེད་མི་ཅིག་ལུ་ཡོདཔ་ཅིག་བཟོ་མི་ཅིག་ལུ་སྤྲུལ་ཟེར་སླབ་པས། དེ་ལས་ད་ཨ་ནི་སེམས་ཉིད་ཁོ་ར་གི་ངོ་བོ་གི་དབང་དུ་བཏང་བ་ཅིན་ཨ་ནི་བཟུམ་མའི་གི་སྤྲུལ་པ་རྩ་ལས་མིན་ནུག། ཕར་དཔྱད་བལྟཝ་ད་ལུ་ད་ཨ་ནི་སྤྲོས་པའི་མཐའ་དང་བྲལ་ཟེར་ཏེ་ཡོད་པའི་གི་མཐའ་ལུ་ཁོ་མ་ལྷུང་མས། དེ་ལས་ད་སྤྲོས་པའི་ཡོད་པའི་གི་མཐའ་ཅིག་ཡོདཔ་ཨིན་ན་ཟེར་བ་ཅིན་དེ་ལས་སེམས་འདི་ཡོད་མི་ཅིག་ཨིན་ན། ཁོ་གི་མཐའ་འདི་ཨ་ནེམ་ཅིག་ཡོདཔ་ཨིན་ན། ཨ་ནེམ་ཅིག་ཚུན་ཚོད་ཡོདཔ་ཨིན་ན། ཨ་ནེམ་ཚུན་ཚོད་མེདཔ་ཨིན་ན་ཟེར་བ་ཅིན་མིན་ནུག་པ། དེ་ལས་མེད་པ་ཡང་མེན་མས། དེ་ལས་ཡོད་པ་ཡང་མ་ཡིན་མེད་པ་ཡང་མ་ཡིན་ཟེར་སྨོ། དེ་ལས་ཁོ་ད་དེ་ལས་ད་ང་བཅས་ར་ཕར་དབུ་མ་རྩ་བ་ཤེས་རབ་ཚུ་གི་གུ་ལས་མཆོད་བརྗོད་ནང་ལུ་གསུངས་དོ་བཟུམ་སྦེ་དེ་ལས་གང་གིས་རྟེན་ཅིང་འབྲེལ་བར་འབྱུང་། འགག་པ་མེད་པ་སྐྱེ་མེད་པ། ཆད་པ་མེད་པ་རྟག་མེད་པ། འོང་བ་མེད་པ་འགྲོ་མེད་པ། ཐ་དད་དོན་མིན་དོན་གཅིག་མིན། སྤྲོས་པ་ཉེར་ཞི་ཟེར་གསུངས། ད་སེམས་ཁོ་རའི་གི་གནས་ཚུལ་ངོ་མ་གི་དབང་དུ་བཏང་སླབ་པ་ཅིན་སྤྲོས་པ་ཐམས་ཅད་ཉེ་བར་ཞི་བ་ཨིན། སྤྲོས་པ་སྤྲོས་པ་ཟེར་གི་དེ་ཚུ་ཡར་མར་ཞུ་མི་ཆ་ཁྱབ་ལུ་སླབ་ཨིན་སྨ་རེ། ཕྱི་གཟུང་ཡུལ་དང་ནང་འཛིན་པའི་སེམས། ད་ཅི་ཕྱི་གཟུང་ཡུལ་འབད་ས་ཅིག་རུང་ཕྱི་སྣོད་ཀྱི་འཇིག་རྟེན་ནང་བཅུད་ཀྱི་སེམས་ཅན་ལ་སོགས་པ་ད་དེ་ཚུ་གི་ནང་གསེས་ལུ་ཡོད་དོ། གཟུང་བ་དང་འཛིན་པ་སོ་སོ། དེ་ཚུ་གི་ལཱ་འབད་ཐངས་སོ་སོ། དོན་ངོ་མ་ལུ་ང་བཅས་ར་གཟུགས་ནས་རྣམ་མཁྱེན་གྱི་བར་གྱིས་བསྡུས་པའི་ཤེས་བྱ་ཡི་ཆོས་ག་ཅི་ར་ཨིན་ཏེ་འབད་ས་ཅིག་རུང་ཆ་མཉམ་སྤྲོས་པ་མ་གཏོགས་ཅིག་ཏེ་ཁོ་རའི་གི་གནས་ཚུལ་གྱི་དབང་དུ་བཏང་བ་ཅིན་ཞི་བ་ཨིན་པས་ཞུ་ནི། དེ་ལས་ད་ནི་སྤྲོས་པ་ཉེར་ཞི་ཟེར་གསུངས་ནུག། སྤྲོས་པ་ཉེ་བར་ཞི་བ་ཆོས་ཐམས་ཅད་ཀྱི་གནས་ལུགས་འདི། ད་ནི་འབད་ནི་འདི་གིས་སེམས་ཉིད་ཟེར་ག་འོ་ད་སེམས་ཁོ་རའི་གི་ཕུ་ཐུག་ས་འདི་གི་དབང་དུ་བཏང་བ་ཅིན། གནས་ལུགས་ཀྱི་དབང་དུ་བཏང་བ་ཅིན། ཁོ་རའི་གི་གཤིས་ལུགས་ཀྱི་དབང་དུ་བཏང་བ་ཅིན། ཁོ་རའི་ཆོས་ཉིད་ཀྱི་དབང་དུ་བཏང་བ་ཅིན། ཡེ་གདོད་མ་ཉིད་ནས་ཨ་ནི་བཟུམ་གྱི་སྤྲོས་པ་ག་ནི་ཡང་མིན་ནུག་གསུངས་མས། འདོད་ཆགས་ཞེ་སྡང་གཏི་མུག་ང་རྒྱལ་ལ་སོགས་པའི་ད་སྤྲོས་པ་ཡང་མིན་ནུག། དེ་ལུ་བརྟེན་པའི་གི་ལས་བཟང་ངན་བསགས་ནི་གི་སྤྲོས་པ་ཡང་མིན་ནུག། ལས་བཟང་ངན་བསགས་པ་ལུ་བརྟེན་ཏེ་གི་སྦེ་རིགས་དྲུག་གི་གནས་ནང་འཁོར་ཏེ་གི་སྦེ་སྡུག་བསྔལ་མྱོང་ནི་གི་སྤྲོས་པ་ཡང་མིན་ནུག། ཐམས་ཅད་སྤྲོས་པ་ག་ནི་ཡང་མེད་ཙང་ཙང་ཨིན་མས། སྤྲོས་པ་མེད་དེ་འབད་ས་ཅིག་རུང་སྤྲོས་པ་མེད་པའི་གི་དོན་འདི་ང་བཅས་ར་གིས་རྟོགས་མ་ཚུགས་པ་ལུ་བརྟེན་ཏེ་གི་སྦེ་ད་ཨ་ནི་སྤྲོས་བཅས་ལུ་ཞེན་ཏེ་གི་སྤྲོས་བཅས་འཁྲུལ་པའི་གི་སེམས་འདི་གིས་ལས་ངན་པ་བསགས་པ་ལུ་བརྟེན་ཏེ་གི་སྦེ་ད་རང་རང་སོ་སོ་གི་དེ་ལས་ཚུལ་བཞིན་མ་ཡིན་པའི་གི་རྣམ་རྟོག་འདི་གིས་ཀུན་ནས་བསླངས། ད་དེ་ལས་ལས་འདྲ་མིན་སྣ་ཚོགས་ཅིག་བསགས། ལས་འདྲ་མིན་སྣ་ཚོགས་ཅིག་བསགས་པ་ལུ་བརྟེན་ཏེ་གི་སྦེ་ཏེ་རིགས་དྲུག་སོ་སོ་གི་གནས་ཅིག་གྲུབ། རིགས་དྲུག་སོ་སོ་གི་གནས་ནང་ལུ་ལུས་རྟེན་འདྲ་མིན་སྣ་ཚོགས་ཅིག་བླངས། དེ་གི་གནས་ནང་ལུ་སྡུག་བསྔལ་འདྲ་མིན་སྣ་ཚོགས་ཅིག་མྱོང་མི་འདི་ཆ་མཉམ་སྤྲོས་པ་ཨིན་ཟེརཝ་ཨིན་མས། ད་ཨ་ནི་འབདཝ་ད་ལུ་ད་ང་བཅས་ར་སེམས་འདི་གི་གནས་ཚུལ་གྱི་དབང་དུ་བཏང་བ་ཅིན་གནས་ལུགས་ཀྱི་དབང་དུ་བཏང་བ་ཅིན་སེམས་ཁོ་རའི་གི་བཞུགས་ཚུལ་ངོ་མ་གི་དབང་དུ་བཏང་བ་ཅིན་སྤྲོས་པ་ཐམས་ཅད་དང་བྲལ་བ་ཨིན་ཟེརཝ་ཡ། ད་རུང་བྲལ། དེ་ཉིད་ཤེས་ནས། འོ་ཨ་ནི་ཤེས་ར་ཤེས་དགོ། ང་བཅས་ར་ཆ་ཁྱབ་ཨིན་ད། དཔེ་ཆ་ལྟ་སྟེ་ཤེས་དགོ། སྒོམ་ཉམས་ལེན་འབད་དེ་ཤེས་དགོ། ད་ལྟ་བུ་རྒྱུན་དུ་དེ་ལས་ང་བཅས་ར་རོགས་ཤེས་མི་ལུ་དྲིས་ད་སྟེ་ཤེས་དགོ། ང་བཅས་ལྟ་བུ་ན་བུ་གཡོ་སྐྱོ་མི་གི་དེ་ལས་སེམས་ཀྱི་འཁྲུལ་སྣང་འདྲ་མིན་རྣམ་པ་སྣ་ཚོགས་ཅིག་ཕར་ཕུག་ཐུབ་ད་ལུ་དེ་ལས་ད་ལུ་ ད་འཚོལ་ར་མ་ཐོབ་པས་ཏེ་དེ་ལས་ད། ད་ཨ་ནི་ཧ་གོ་ཞིནམ་ལས་ང་བཅས་དེ་ཉིད་ཤེས་ནི། ཨོ། ཕྱི་ནང་ཡུལ་ནང་འཛིན་པའི་སེམས་དེ་ནང་ངོ་མ་ལུ་དེ་ལས་སྤྲོས་པའི་གི་མཐའ་བསམ་གྱིས་མི་ཁྱབ་པ་ཡོད་པ་ཐམས་ཅད་ཡིད་གདོད་མ་ཉིད་ནས་སྤྲོས་པ་དང་བྲལ་བ་ཨིན་པ་འདི་ཏེ་སེམས་ཀྱི་གནས་ལུགས་ཨིན། ཨ་ནི་ཤེས་ཞིནམ་ལས་ཡང་དེ་ཉིད་ཤེས་ནི། གཟུང་འཛིན་མཚན་མ་རྣམས་ཡིད་ལ་མི་བྱེད། གཟུང་བ་ད་ཅི་ལས་སླབ་དོ་བཟུམ་སྦེ་ད་ཕྱི་རོལ་གྱི་སྣང་བ་དེ་དག་ཐམས་ཅད་གཟུང་ཡུལ། ནང་གི་སེམས་ཐམས་ཅད་འཛིན་པའི་གི་ཤེས་པ། ཏེ་དེ་གཉིས་ཁ་ཐུག་རྐྱབ་པའི་སྒང་ལས་རེ་ཅིག་འདོད་ཆགས་ཀྱི་ལཱ་འབད་གཟུང་འཛིན་སྨོ། རེ་ཅིག་ཞེ་སྡང་གི་ལཱ་འབད། རེ་ཅིག་ང་རྒྱལ། རེ་ཅིག་ཕྲག་དོག་གི་ལཱ་འབད། རེ་ཅིག་གཏི་མུག་གི་ལཱ་འབད། ད་ཨ་ནི་ཆ་མཉམ་གཟུང་འཛིན། ཏེ་གཟུང་བ་དང་འཛིན་པ་གཉིས་འབདཝ་ད་ལུ་སྐྱོན་ག་ཆེ། ཨོ་ང་བཅས་རའི་སེམས་འདི་མ་གོ་ཤིག་ད། ད་ང་བཅས་རའི་སེམས་འདི་ཡར་སྐྱེཝ་མ་གོ་ཤིག། མར་སྐྱེཝ་མ་གོ་ཤིག། རོགས་ཀྱིས་མ་མནོ་ན་ང་རང་གིས་མནོཝ་མ་གོ་ཤིག། རོགས་ཀྱིས་མ་འབདཝ་ན་ང་རང་གིས་འབདཝ་སྦེ་ཆགསཔ་མ་གོ་ཤིག་ཟེར་ང་བཅས་ར་ཆ་ཁྱབ་དེ་ལས། ཏེ་འཁྲུལ་པ་འདི་གིས་ག་དེམ་ཅིག་བསྟན་འབདཝ་མས། ད་ཨ་ནི་འབད་ནི་འདི་གིས་འཛིན་པའི་གི་སེམས་འདི་ཉེན་ཁ་ཆེ་ཤོས་ཨིན། ཏེ་ང་བཅས་ར་ཆ་ཁྱབ། དཔེར་ན་ང་བཅས་འདོད་པའི་གི་སེམས་ཅིག་སྐྱེ་བ་ཅིན་འདོད་ཆགས་ཀྱི་སེམས་ཅིག་སྐྱེ་བ་ཅིན་ཏེ་ཡུལ་འདི་གི་རྐྱེན་ཅིག་ར་འབད་དོ་བ་ཏེ། ངོ་མ་འདི་སེམས་འདི་གིས་དེ་ལས་དེ་ལུ་ཆགས་འགྱོ་ཡི་མེན་ན། འཛིན་འགྱོ་ཡི། ཞེ་སྡང་ཅིག་ལང་རུང་རེ་བ་ར་ཨིན། ཏེ་ཕར་གྱི་འདི་དེ་ལས་རྐྱེན་ཅིག་ར་སྨོ། ངོ་མ་འདི་དེ་ལས་ང་བཅས་ནང་ཁོག་ནང་གི་འདི་ཙིགཔ་ཟ་མི་འདི་གིས་འཛིན་འགྱོ་ཡི་སྨོ། ད་ཨ་ནི་འབད་ནི་འདི་གིས་ཨ་ནི་གཟུང་འཛིན་གྱི་མཚན་མ་རྣམས་ཟེར། གཟུང་འཛིན་གྱི་མཚན་མ་ཟེར་ཡོད་ར། འོ་ད་འདོད་ཆགས་ཅིག་ལང་པའི་སྐབས་སུ་ལུ་ཝའི་ཨ་ནི་ང་དགོ་པས་ཟེར། ཨ་ནི་ང་ལུ་སྒྲུབ་དགོ་པས་ཟེར། ད་དེ་ལས་ཏེ་རྒྱུ་ཨ་ནེམ་ཅིག་ང་ལུ་དགོ་པས་ཟེར། ང་གོ་ས་ཨ་ནེམ་ཅིག་དགོ་པས་ཟེར། ང་གཏམ་སྙན་གྲགས་ཨ་ནེམ་ཅིག་དགོ་པས་ཟེར། ད་ཨ་ནི་བཟུམ་ཅིག་ང་བཅས་མནོ་བསམ་བཏང་འགྱོ་མི་མཚན་མ་ར་འཛིན་ཟེར། འོ་ཨ་ནི་ཨ་ནི་ཨིན་མས། ཨ་ནི་ང་སྒྲུབ་དགོ་པས་ཟེར། ད་དེ་བཟུམ་སྦེ་ཞེ་སྡང་ཅིག་ལང་འགྱོ་ས་ཅིག་ཨའོ་ཨ་ནི་ང་ལུ་ལེགས་ཤོམ་མེད་པས་ཟེར། ཨ་ནི་ང་ལུ་ཁ་བཏང་མི་ཟེར། ཨ་ནི་ངེ་གི་དགྲ་བོ་ཨིན་ཟེར། ད་ཨ་ནི་བཟུམ་སྦེ་འཛིན་འགྱོ་ཡི་ག་ལས་མཚན་མ་ཨ་ནི་སེམས་ཁ་ལུ་འཛིན་མི་མེན་ན། དེ་ལས་ང་བཅས་ར་གཟུང་འཛིན་གྱི་མཚན་མ་ཟེར། ཨ་ནི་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 ཟེར་དེ་ལས་སེམས་ཁ་ལུ་ཤེས་པའི་ག་ལས་དེ་ལས་རེ་འདོད་ཆགས་རང་ཞེ་སྡང་། ད་རེ་ཕྲག་དོག་རེ་ང་རྒྱལ་སྨོ། ད་ཨ་ནི་གཞི་འདི་སྐྱོན་ཅན་ཨིན་པ་ལུ་སྐྱོན་ཅན་ཨིན་པ་མ་ཤེས་པར་དོ་རུང་རང་གི་ཡོན་ཏན་དུ་འཛིན་འགྱོ་མི་འདི་གཏི་མུག་དེ་དེ་ལས་ང་བཅས་ར་ཨ་ནི་གཟུང་འཛིན་གྱི་མཚན་མ་རྣམས། འོ་ད་གཟུང་འཛིན་གྱི་མཚན་མ་ལུ་བསམ་གྱིས་མི་ཁྱབ་པ་ཨིན་མས་གོ། དེ་ལས་ང་བཅས་ར་ཆ་ཁྱབ་ད་ང་བཅས་ད་ཉིནམ་གཅིག་ཕར་བཞག་ཡ། ཉིནམ་གཅིག་ནང་ལུ་ཉིནམ་གཅིག་དང་ནུབ་གཅིག་ལུ་ང་བཅས་ཁལ་གཅིག་བཞི་ཨིན་མས། ཏེ་དེའི་ནང་འཁོད་ནང་ལུ་ང་བཅས་གཟུང་འཛིན་གྱི་མཚན་མ་དེ་ཡིད་ལུ་ག་དེམ་ཅིག་བྱས་ནི་སྨོ། ང་བཅས་ཆ་ཁྱབ་ག་དེམ་ཅིག་མནོ་བསམ་བཏང་ནི་སྨོ། དེ་ལས་ད་དེ་ནང་ལས་དེ་ལས་གང་ལྟར་ཁལ་གཅིག་བཞི་ལས་གང་ལྟར་གཅིག་གི་ནང་འཁོད་ལུ་དེ་ལས་ང་བཅས་མི་ནི་60ཐམ་པ་ཨིན་མས། ཏེ་དེ་གི་ནང་འཁོད་ལུ་ང་བཅས་ག་དེམ་ཅིག་མནོ་བསམ་བཏང་སྡོདཔ་མས་ད། ད་དེ་བ་མགྱོགས་ཤོས་དེ་ང་བཅས་སེ་ཀེན་ཨིན་མས། སེ་ཀེན་གཅིག་གི་ནང་འཁོད་ལུ་ཡང་ང་བཅས་ར་དྲན་ཤེས་ཀྱིས་བདའ་མ་ཟུན་མ་གཏོགས་ནཱ་ལས་ཕར་དཔྱད་བལྟ་བ་ཅིན་ག་དེམ་ཅིག་ལཱ་འབདཝ་མས། ད་ཨ་ནི་བཟུམ་གྱི་ལས་ངན་པ་བསགས་བསགས་སྡོད་མི་ནི་ག་ཨིན་མས། ད་ཨ་ནི་འཁྲུལ་པ་འདི་ལུ་འཁྲུལ་པ་ཨིན་པ་མ་ཤེས་པར་ང་བཅས་ར་ཆ་ཁྱབ་སེམས་འདི་བདེན་གྲུབ་ཅིག་ཨིན་ཟེར་གྱི་མནོ་བསམ་བཏང་ཕྱི་རོལ་གྱི་ཡུལ་ད་དེ་ལས་ཆགས་སྡང་སྐྱེ་ཡི་གི་ཡུལ་ཅིག་ཨིན་ས་ཅི་རུང་ད་ཨ་ནི་དེ་ལས་བདེན་པ་མེད་པ་སྤྲོས་པ་དང་བྲལ་བ་ཨིན་པ་མ་ཤེས་པ་ཅིན་ཨ་ནི་གི་མཚན་མ་འདི་སེམས་ཁ་ལུ་བཟུང་ཞིནམ་ལས་དེ་དེ་ཨིན་དེ་དེ་ཨིན་དེ་གིས་ཨ་ནི་སྦེ་འབདཝ་ཨིན་དེ་གིས་ཨ་ནི་སྦེ་རྐྱབ་རྐྱབ་ཨིན་ཟེར་དོ་བཟུམ་མའི་གི་མནོ་བསམ་འདི་ཚུ་བཏང་འགྱོ་ཡི་ག་ལས། ད་ཨ་ནི་གཟུང་འཛིན་འདི་ང་བཅས་རའི་གི་སེམས་ལུ་ཏེ་དེ་ལས་ཚུར་མཚན་མར་འཛིན་འགྱོ་ཡི་ག་ལས། ཏེ་སྐྱོན་འདི་ཆ་ཨ་ནཱ་ཕར་རང་བཞིན་གྱིས་བྱུངམ་མས་པ་སྨོ་ཟེར། གཟུང་འཛིན་མཚན་མ་རྣམས་ད་ང་བཅས་ར་ཆ་ཁྱབ་ཨིན། ད་ཆོས་ཐམས་ཅད་སྤྲོས་པ་དང་བྲལ་བ་ཨིན་པ་ཤེས། དེ་གི་ནང་ཁོངས་ནང་ལས་གཙོ་བོ་འདི་ཕྱི་ནང་ཡུལ་ལུ་དམིགས་ཏེ་གི་སྦེ་དེ་ལས་འཛིན་ཏེ་གི་སྦེ་ལཱ་ངན་པ་འབད་མི་འདི་རང་གི་སེམས་འདི་ཨིན་མས། འོ་སེམས་ཉིད་གདོད་མ་ཉིད་ནས་སྤྲོས་པ་དང་བྲལ་བ་ཨིན་པ་ཤེས་ཞིནམ་ལས། འོ་ཨ་ནི་གཟུང་འཛིན་གྱི་མཚན་མ་འདི་དེ་ལས་ང་བཅས་ར་ཡ། ད་འདོད་ཆགས་སྐྱེ་བ་ཅིན་འདོད་ཆགས་ཀྱི་ཡུལ། འོ་ཞེ་སྡང་སྐྱེ་བ་ཅིན་ཞེ་སྡང་གི་ཡུལ། ཕྲག་དོག་སྐྱེ་ཕྲག་དོག་གི་ཡུལ། ང་རྒྱལ་སྐྱེ་ང་རྒྱལ་གྱི་ཡུལ། ཏེ་སོ་སོ་ཡོདཔ་སྨོ། དེ་ལས་ཨ་ནི་མཚན་མ་རྣམས་ཡིད་ལ་མི་བྱེད་ཟེར་མས། ཡིད་ལ་མི་བྱེད་ཟེར་ག་ལས་དེ་ལས་འོ་ད་ཐོས་པའི་གི་སྒོ་ནས་ཐོས་པའི་ཤེས་རབ་ཀྱི་སྒོ་ལས་ད་ཅི་གོང་ལུ་ཞུ་དོ་བཟུམ་སྦེ་ར་དེ་ལྟར་སྣང་བ་འདི་དག་རང་གི་སེམས། སེམས་ཉིད་གདོད་ནས་སྤྲོས་པའི་མཐའ་དང་བྲལ་ཟེར་མི་གི་དོན་འདི་ང་བཅས་ར་ཆ་ཁྱབ་ཀྱི་སེམས་ལུ་དྲན། འབད་ཞིནམ་ལས་དེ་ལས་ཨ་ནི་བཟུམ་མའི་གི་དེ་ལས་གཟུང་འཛིན་གྱི་རྣམ་རྟོག་གཟུང་འཛིན་གྱི་མཚན་མ་ཨ་ནི་ཚུ་སེམས་ལུ་དྲན་ཏེ་གི་སྦེ་ལས་ངན་པ་ཚུ་བསགས་ནི་གི་གདོང་ཁ་ཁར་ལྷོདཔ་ད་ལུ་ད་ཨ་ནི་ཐོས་པའི་ཤེས་རབ་འདི་གིས་ཨོ་དཔེ་ཆ་ནང་ལས་ཨ་ནི་སྦེ་བཤདཔ་ཨིན། ཨ་ནི་སྦེ་ཐོན་ནི་ཡོད་ཟེར་སྨོ། དེ་ལས་ང་བཅས་ར་ཤེས་རབ་སྙིང་པོ་ཚུ་གི་སྐབས་ནང་ལུ་ག་དེ་སྦེ་ཐོན་ནི་སྨོ། གཟུགས་མེད་སྒྲ་མེད་དྲི་མེད་རོ་མེད་རེག་བྱ་མེད་ཟེར་མི་འདི་ཚུ་ག་ཅི་སྨོ། གཟུགས་སྒྲ་དྲི་རོ་རེག་བྱ་ལུ་བརྟེན། ཡུལ་འདོད་པའི་ཡོན་ཏན་ལྔ་ལུ་བརྟེན་ཞིནམ་ལས་ང་བཅས་ར་དེ་ལས་ཆགས་སྡང་གི་སེམས་འདི་སྐྱེ་འགྱོཝ་མེན་ན། དེ་ལས་ང་བཅས་གཟུགས་སྟོང་པའོ། སྟོང་པ་ཉིད་གཟུགས་སོ། གཟུགས་ལས་སྟོང་པ་ཉིད་གཞན་མ་ཡིན། སྟོང་པ་ཉིད་ལས་ཀྱང་གཟུགས་གཞན་མ་ཡིན་ཟེར་བའི་སྟོང་ཉིད་དེ་དེ་ལས་བཞི་སྦྱོར་གྱི་དོན་འདི་ཚུ་སྟོན་འགྱོཝ་མེན་ན། དེ་ལས་ང་བཅས་ར་ཆ་ཁྱབ་ཨ་ནི་ད་གཟུང་འཛིན་གྱི་མཚན་མ་གང་ཡང་ཡིད་ལ་མ་བྱེད་པ། ཡིད་གདོད་མ་ཉིད་ནས་སེམས་ཉིད་སྤྲོས་པའི་མཐའ་དང་བྲལ་བའི་གི་དོན་འདི་ཐོས་པའི་ཤེས་རབ་ཀྱིས་ང་བཅས་ར་ཆ་ཁྱབ་ཀྱིས་དེ་ལས་གཏན་ལ་ཕབ། བསམ་པའི་ཤེས་རབ་ཀྱི་སྒོ་ལས་སྒྲོ་འདོགས་ཡང་ནས་ཡང་དུ་བཅད། ད་དེ་ལུ་ང་བཅས་ར་ཆ་ཁྱབ་ཀྱིས་ད་སྒོམ་པའི་གི་ཤེས་རབ་ཇི་ལྟ་བ་བཞིན་དུ་ཐུན་མོང་མ་ཡིན་པ་འདི་ད་ལྟོ་རྒྱུད་ལུ་སྐྱེ་མ་ཚུགས་ས་འབད་ས་ཅི་རུང་ད་ཨ་ནི་ང་བཅས་ར་ཆ་ཁྱབ་ཀྱིས་དེ་ལས་བསམ་བྱུང་གི་ཤེས་རབ་འདི་གི་ཐོག་ལས་སེམས་ཁ་ལུ་ལོག་ཅི་ལོག་ཅི་དྲན། སེམས་ཁ་ལུ་ལོག་ཅི་ལོག་ཅི་དྲན། ལོག་ཅི་ལོག་ཅི་དྲན་འབད་བ་ཅིན་ཏེ་ང་བཅས་ཟབ་མོ་སྟོང་པ་ཉིད་ཀྱི་དོན་ཟེར་མི་འདི་ཕྲང་ཕྲང་ར་རྟོགས་ཚུགསཔ་མེན་མས་པ། དེ་ལས་ང་བཅས་ཐོས་པའི་ཤེས་རབ་དགོ་པས། བསམ་པའི་ཤེས་རབ་དགོ་པས། སྒོམ་པའི་ཤེས་རབ་དགོ་པས། ད་ཨ་ནི་སྒོམ་པའི་ཤེས་རབ་འདི་རྒྱུད་ལུ་སྐྱེ་བར་བྱེད་པ་ལུ་དང་པ་ར་ཐོས་པའི་ཤེས་རབ་འདི་གིས་སྦེ་དེ་ལས་སྒྲོ་འདོགས་ལེགས་ཤོམ་སྦེ་བཅད། ད་དེའི་རྗེས་སུ་ལུ་བསམ་པའི་ཤེས་རབ་འདི་གིས་དེ་ལས་ཐོས་པའི་ཤེས་རབ་འདི་ཡང་བསམ་པའི་ཤེས་རབ་ལུ་ནག་པ། ད་དེ་ནང་ལུ་ལོག་ཅི་ལོག་ཅི་བསམ་བྱུང་གི་ཤེས་རབ་འདི་གིས་བཅད། ད་ཨ་ནི་གི་ཐོག་ཏུ་ལུ་དེ་ལས་པཎྜི་ཏ་ཡི་དཔྱད་སྒོམ་འདི་གི་རྗེས་སུ་ལུ་དེ་ལས་ད་པཎྜི་ཏ་ཡི་འཇོག་སྒོམ་ཟེར་ཨ་ནི་གི་ཐོག་ལུ་ཁྲལ་ཁྲལ་སེམས་ཨ་ནི་གི་ཐོག་ལུ་བཞག་སྟེ་སྒོམ། ཁྲལ་ཁྲལ། ད་འབད་ནི་འདི་ད་ཨ་ནི་སྒོམ་པའི་ཤེས་རབ་ངོ་མ་འདི་རྒྱུད་ལུ་སྐྱེ་ནི་གི་ཐབས་ཨིན། ད་ཨ་ནི་སྒོམ་པའི་ཤེས་རབ་སྒོམ་པའི་ཤེས་རབ་ཟེར་བའི་སྒང་ལས་དོན་དག་ངོ་མ་འདི་དེ་ལས་ང་བཅས་ར་དཔེར་ན་གུ་རམ་ཅིག་གིས་བཤད་པ་བཏང་དོ་བཟུམ་སྦེ་མེན་པར་ཞིན་ན། ད་གུ་རམ་ཅིག་ནཱ་གདོང་ཁར་ཏེ་དེ་ལས་ང་བཅས་ར་དེ་སྦེ་སྦེ་དེ་གིས་བཤད་པ་བཏང་དོ་བཟུམ་སྦེ་མེན་པར་ཞིན་ན། གུ་རམ་ཟ་ད་ཞིན་ན་གྲོགས་ཚོགས་དོ་བཟུམ་སྦེ། ད་ཨ་ནི་གི་གཟུང་འཛིན་གྱི་མཚན་མ་ཡིད་ལ་མ་བྱེད་པའི་གི་སེམས་ཉིད་གདོད་ནས་སྤྲོས་པ་དང་བྲལ་བའི་གི་གནས་ལུགས་ཀྱི་དོན་དབུ་མའི་གི་དོན་ཕྱག་རྒྱ་ཆེན་པོའི་གི་དོན་རྫོགས་པ་ཆེན་པོའི་གི་དོན་འདི་ངོ་མ་རང་གི་སེམས་ཀྱིས་དེ་ལས་ད་ཨ་ནེམ་ཅིག་འོང་ནི་མས་ཟེར་གྱི་རྗེས་དཔག་གི་བློ་དེ་ཡང་རང་གི་སེམས་ལུ་ངེས་ཤེས་དྲང་ཚུགསཔ་ཅིག་ནུས་པ་ཡང་ག་དེ་ཐོན་ཐོན་ཅིག་གི་ཐོག་ལུ་བཞག་འགྱོ་བའི་སྒང་ལས། ད་ཨ་ནི་ལས་ར་དེ་ལས་ང་བཅས་ར་སྒོམ་པའི་ཤེས་རབ་འདི་རྒྱུད་ལུ་སྐྱེ་ནི་གི་རྟེན་འབྲེལ་འདི་འགྲིག་འགྱོཝ་མས་པ། དེ་ལས་ང་བཅས་ར་ཏེ་སྒོམ་པའི་ཤེས་རབ་ཟེརཝ་ད་ཕྲང་ཕྲང་ད་རེས་ནངས་པ་ད་ང་བཅས་ར་ཨ་ཙི་འབདཝ་ཅིག་སྒོམ་རྐྱབ་མི་ཨ་ཙི་འབདཝ་ཅིག་དེ་ལས་ཏེ་རྫོགས་ཆེན་སྒོམ་མི་ཕྱག་ཆེན་སྒོམ་མི་ལེ་ཤ་འདུག། དེ་འབདཝ་ད་ཐོས་བསམ་སྒོམ་གསུམ་གྱི་ཤེས་རབ་འདི་ནང་ལས་རིམ་པ་བཞིན་དུ་དེ་ལས་བང་སྒྲིག་སྟེ་གི་སྦེ་འགྱོ་དགོཔ་མ་གཏོགས་ཧེ་མ་ཐོས་པའི་ཤེས་རབ་དེ་ལས་བསམ་པའི་ཤེས་རབ་ག་ནི་མེད་པ་ཅིག་སྒོམ་པའི་ཤེས་རབ་འདི་རྒྱུད་ལུ་སྐྱེ་བ་ལུ་གནམ་མེད་ས་མེད་ལཱ་ཁག་འོང་། ད་ང་བཅས་ར་གིས་སྒོམ་རྐྱབ་ཟེརཝ་ད་ག་ནི་མེདཔ་ཅིག་ཨིན་དོ་བཟུམ་སྦེ་མནོ་བསམ་བཏང་སྡོད་མི་ལེ་ཤ་འོང་། ད་ལ་ལུ་ཅིག་གིས་རང་གི་སེམས་ཀྱིས་སྦེ་བཟོ་ཞིན་ན་སྦེ་གོ་ཡུལ་ཙམ་ཅིག་དེ་ལས་ཕར་དེ་སྒོམ་པའི་ཤེས་རབ་ཨིན་པའི་མནོ་བསམ་བཏང་སྡོད་མི་ཐོན་འོང་། དེ་ལས་ད་ཨ་ནི་འབདཝ་ད་ལུ་ང་གིས་ད་ནཱ་ལས་རིམ་པ་བཞིན་དུ་ཨ་ཙི་རེ་ཨ་ཙི་རེ་ཞུ་མི་འདི་ད་ང་ར་གིས་ཤེས་ཤེས་མཐོང་ཐོབ་འདི་ཏེ་ཁྱེད་ཆ་ཁྱབ་ཀྱི་སེམས་ལུ་ཕན་ཐོགས་པའི་གི་རེ་བ་ཅིག་རྐྱབ་སྟེ་ཡོད་ལགས། དེ་སྦེ་ཞུ་དོ། ད་ཨ་ནི་བཟུམ་སྦེ་དེ་ལས་ད་ལྟོ་གོང་དུ་བཤད་དོ་བཟུམ་སྦེ་ཇི་ལྟར་སྣང་བ་དེ་ལྟར་རང་གི་སེམས། སེམས་ཉིད་གདོད་ནས་སྤྲོས་པའི་མཐའ་དང་བྲལ། དེ་ཉིད་ཤེས་ནས་གཟུང་འཛིན་མཚན་མ་རྣམས། ཡིད་ལ་མི་བྱེད། འོ་ཨ་ནི་གཟུང་འཛིན་གྱི་མཚན་མ་དེ་ཡིད་ལུ་མ་བྱེད་པ་ཞིན་ན་ད་ག་ཅི་ཐོག་ལུ་བཞག་དགོཔ་མ་གཏོགས་ཡང་སྤྲོས་པ་ཐམས་ཅད་དང་བྲལ་བའི་དོན་ནི་ང་བཅས་ཀྱི་སེམས་ལུ་ངེས་ཤེས་སྐྱེས་ཏེ་གི་སྦེ་ད་སེམས་ལུ་ལོག་ཅི་ལོག་ཅི་ངེས་ཤེས་ཀྱིས་ཡང་དྲང་དགོ། མཐར་ཐུག་སྒོམ་པའི་གི་ཤེས་རབ་སྒོམ་པའི་ཤེས་རབ་དེ་སྒོམ་པའི་ཤེས་རབ་དེ་དེ་ལས་ཁོ་ཡང་གོམས་ཤིང་འདྲིས་ཏེ་གི་སྦེ་མངོན་དུ་མ་གྱུར་ཚུན་ཚོད་ཀྱི་བར་ན་ཁོ་ལུ་རྩོལ་མེད་ཀྱི་ངེས་པའི་ཤེས་རབ་དེ་མ་བརྗེད་ར་དགོ་པས། ད་ད་ལྟོ་འབད་བ་ཅིན་ང་བཅས་ར་བསམ་བྱུང་གི་ཤེས་རབ་ཀྱིས་དྲངས་པའི་གི་ངེས་པའི་ཤེས་རབ་དེ་དགོ་ར་དགོ། ད་ཨ་ནི་འབད་ནི་དེ་གིས་ད་ངེས་པའི་ཤེས་པ་ཐེ་ཚོམ་དང་བྲལ་བར་གྱུར་ཅིག་ཟེར་ཕ་དམ་པ་སངས་རྒྱས་ཀྱིས་གསུངས་འདུག་སྨོ། ཨ་ནི་ངེས་པའི་ཤེས་རབ། ངེས་པའི་ཤེས་རབ། ངེས་ངེས་ཟེར་བ་ཨ་ནི་ཐད་རི་བ་རི་ཨིན་ཅི་ཨིན་མས་ཟེར། ད་ང་བཅས་ར་ཕྱི་གཟུང་བའི་ཡུལ་དང་ནང་འཛིན་པའི་སེམས་གཉིས་འདི་ཡིད་གདོད་མ་ནས་སྤྲོས་པ་དང་བྲལ་བ་ཨིན་པ་དེ་ང་བཅས་ར་གིས་ཕར་དང་ཚུར་དཔེ་ལྟ་ཡར་མར་མནོ་བསམ་བཏང་བཏང་ཧ་གོ་དགོ་པ། དེ་ལས་ང་བཅས་ར་ཟེར་དཔེར་ན་དེ་ལས་ང་བཅས་ར་ད་ལྟོ་རྩིགཔ་ཅིག་ཟ་མཐོང་བ་ཅིན་ཏེ་རྩིགཔ་ཟ་མི་འདི་དེ་ལས་སེམས་འདི་གིས་ཟ་འོང་མས། ཏེ་དེ་རྩིགཔ་ཟ་མི་གི་གཞི་འདི་ག་ཏེ་འདུག་ག་སེམས་འདི་འཚོལ་ད་པ་ཅིན་རྩིགཔ་ཟ་མི་གི་སེམས་འདི་འཚོལ་ད་པ་ཅིན་འཚོལ་མ་ཐོབ་པ་དེ་ལས། ད་ད་ལྟོ་ར་ང་བཅས་དེ་ལས་སྤུན་ཆ་གཉིས་དེ་ལས་མ་འགྲིག་པར་རྒྱུ་གཅིག་གི་སྐོར་ལས་མ་འགྲིག་པར་དེ་ལས་ཕྱིར་ལང་ནི་མས། ད་ཁྲིམས་ཁང་ནང་འགྱོ་ནི་ཨིན་མས། ཨ་ནེམ་ཅིག་ཁར་ཚུར་འོངམ་ད་ལུ་ཝའི་ད་ང་ལུ་ཨ་ནི་ཚུན་ཚོད་ཀྱི་དགོ་འདོད་ཀྱི་སེམས་ཅིག་འདུག། ཏེ་དགོ་འདོད་ཀྱི་སེམས་འདི་ག་ཏེ་ལུ་ཡོདཔ་ཨིན་ན། ད་ཨ་ནི་བཟུམ་མའི་འདོད་ཆེ་གི་སེམས་འདི་ཏེ་ཕར་སེམས་འདི་ཁོ་ར་ལུ་འཚོལ་འགྱོ་ག་ལས་འཚོལ་མ་ཐོབ་པ་དེ་ལས་ང་བཅས་ར་ཆ་ཁྱབ། ད་ཨ་ནི་འཚོལ་མ་ཐོབ་མི་ཅིག་ང་བཅས་ར་གིས་དེ་ལས་བཟོ་ཞིན་ན་དེ་ལས་སྒྲོ་བཏགས་ཏེ་སྒྲོ་བཏགས་ཟེར་མི་འདི་དེ་ལས་དཔེར་ན་མདའ་ཁ་ལུ་སྒྲོ་བཀལཝ་ད་དེ་ལས་ཕར་ད་འགྱོ་བཏུབ་པས་སྨོ། དེ་ལས་ང་བཅས་ར་མདའ་ཁར་སྒྲོ་བཀལ་བའི་དེ་མདའ་རྐྱབ་ད་དེ་སྦེ་རྐྱབ་དགོ་སྨོ་ཤིག། ད་ཨ་ནི་སྒྲོ་བཏགས་ཟེར་མི་ཨ་ནི་མེད་མི་ཅིག་ལུ་ཕར་ཡོདཔ་ཅིག་བཀལ་ཞིན་ན་དེ་ལས་དེ་གིས་ལཱ་འབད་འགྱོཝ་མས་པ་དེ་སྨོ་ཤིག། ད་དཔེར་ན་ང་བཅས་ར་དེ་ལས་ད་དེའུ་ཅིག་ཅིག་ཏེ་དེའུ་འདི་ལུ་དེ་ལས་ཏེ་ད་བཟོ་ཕྲང་ད་དེ་ཁ་ལུ་ཡར་སྟོང་ཅིག་བཟོ། ཏེ་དེ་འབད་ས་ཅིག་ཕར་ལེགས་ཤོམ་འགྱོ་མི་བཏུབ་པ་དེ་སྨོ། ད་ཨ་ནི་ཁར་སྒྲོ་ཅིག་བཀལ་སྦེ་འབད་ག་ལས་ཏེ་ཕར་ད་འགྱོ་བཏུབ་པས་སྨོ། དེ་ལས་ཁོ་ར་གིས་ལཱ་ཅིག་འབད་ཚུགས་པས། ཤ་བསད་ཁོ་ར་བསད་ཚུགས་པས། ཨ་ནི་བཟུམ་འབད་ཚུགས་པས་སྨོ། དེ་ལས་ཨ་ནི་བཟུམ་ང་བཅས་ར་གི་སེམས་ངན་པ་དེ་དེ་ལས་ཧེ་མ་མ་ངན་པ་ཆུང་ཀུ་ཅིག་སྦེ་སྡོད་མི་དེ་ཏེ་ནཱ་ལས་སྦོམ་སྦོམ་བཟོ་ཡི་ག་ལཱ་འབད་ཚུགས་པས། ད་ཨ་ནི་འབདཝ་ད་དེ་ལས་འདོད་པ་གི་ལཱ་དེ་ཨ་ནི་བཟུམ་སྦེ་འབད་འགྱོཝ་མས་སྨོ། ཏེ་ཕར་ཕུ་ནང་ལུ་བལྟ་སྟེ་གི་སྦེ་འགྱོཝ་ད་ཝ་ད་ལྟོ་ང་དང་ང་བཅས་སྤུན་ཆ་གཉིས་ཨ་ནེམ་ཅིག་ཁྲིམས་ཁང་ལུ་ཐུག་ནི་སྦེ་སྡོད་མི་དེ་ངེའི་སེམས་ངན་པ་དེ་གིས་ཨིན་མས་པ། དེ་བཟུམ་འབད་དགོཔ་ག་ནི་མིན་ནུག། ད་དེ་ལས་ཁོ་བྱིན་ན་ཟེར་མནོ་བསམ་བཏང་མི་དགོ། ཁོ་མིན་ནུག་པ་དེ་ལས་ང་བཅས་ར། ད་འདོད་ཆགས་ཀྱི་སེམས་འདི་དག་མ་ཚུགས་མས་ག། དེ་ལས་ཁོ་ར་ང་བཅས་ད་ཨ་ནི་བཟུམ་འབདཝ་ད་ལུ་ད་ཨ་ནི་བཟུམ་སྦེ་འཚོལ་དགོ་པས། ང་བཅས་ར་ཆ་ཁྱབ་ཀྱིས་ད་སེམས་ཉིད་གདོད་ནས་སྤྲོས་པའི་མཐའ་དང་བྲལ། དེ་ཉིད་ཤེས་ནས་གཟུང་འཛིན་མཚན་མ་རྣམས། ཡིད་ལ་མི་བྱེད་རྒྱལ་སྲས་ལག་ལེན་ཡིན། ད་ཨ་ནི་བཟུམ་སྦེ་འབད་ཚུགས་པ་ཅིན་རྒྱལ་སྲས་བྱང་ཆུབ་སེམས་དཔའ་རྣམས་ཀྱི་ལག་ལེན་གྱི་ནང་ཁོངས་ནང་ལས་ལག་ལེན་ཁྱད་པར་དུ་འཕགས་པ་སངས་རྒྱས་ཀྱི་གོ་འཕང་ཐོབ་པའི་གི་དངོས་རྒྱུ་ཐུན་མོང་མ་ཡིན་པ་ངོ་མ་འདི་ར་ཨ་ནི་རྟོགས་དགོ་པས། སངས་རྒྱས་ཀྱིས་ཆོས་ཀྱི་ཕུང་པོ་84000་ལ་སོགས་པ་གསུངས། སངས་རྒྱས་ཀྱིས་བསྐལ་པ་གྲངས་མེད་གསུམ་གྱི་བར་དུ་ཚོགས་བསགས་སྒྲིབ་སྦྱང་འབད། ད་ཨ་ནི་བཟུམ་མའི་གི་ཆོས་ཀྱི་འཁོར་ལོ་འདི་ཚུ་བསྐོར་ཏེ་གི་སྦེ་འབད་དགོ་པའི་དོན་གྱི་སྙིང་པོ་འདི་ར་ཨ་ནི་ལུ་ཐོབ་པས། ཡུམ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་རྒྱས་འབྲིང་བསྡུས་གསུམ་གྱི་དོན་ཡང་ཨ་ནཱ་ལུ་ཐོབ་འོང་མས། ད་དེ་བཟུམ་མའི་ང་བཅས་གསང་སྔགས་རྡོ་རྗེ་ཐེག་པའི་ཆོས་ཀྱི་སྙིང་པོ་ཡང་ཨ་ནཱ་ལུ་ཐོབ་འོང་མས། ད་ཨ་ནི་འབདཝ་ད་ཕྱག་རྒྱ་ཆེན་པོའི་གི་ཐུག་ས་ཡང་ཨ་ནཱ་ཨིན། རྫོགས་པ་ཆེན་པོའི་གི་ཐུག་ས་ཡང་ཨ་ནཱ་ལུ་ཨིན། དབུ་མ་ཆེན་པོའི་གི་ཐུག་ས་ཡང་ཨ་ནཱ་ལུ་ཨིན། དེ་དོན་ངོ་མ་ལུ་ཕར་ད་འཚོལ་འགྱོ་ནི་རྩ་ལས་ར་མེད། ད་ཨ་ནི་འབད་ནི་འདི་ཅིག་རྗེ་བཙུན་མི་ལ་རིན་པོ་ཆེ་གསུངས་ནུག་ག་སྨོ་ཟེར། ལྟ་བ་ཡིན་པ་ཉིད་ཀྱིས་རང་གི་སེམས་ལ་ལྟོས། སེམས་ལས་གཞན་པའི་ལྟ་བ་འཚོལ་བ་ན། གྱད་ཀྱིས་ནོར་འཚོལ་འདྲ་བ་ཨང་ཀི་ར་ཡིན། ད་ཨ་ནི་འབདཝ་ད་ལུ་ད་ང་བཅས་ར་ཆ་ཁྱབ་ཀྱིས་ད་མཐར་ཐུག་མཐར་ཐུག་འདི་ཆ་མཉམ་ང་བཅས་ཀྱི་སེམས་འདི་ལུ་ཐུག་པས་ཨིན་མས་གོ་ཤིག། ད་ཨ་ནི་སེམས་བདག་འཛིན་འབད་ནི་ག་དེམ་ཅིག་གལ་ཆེ་ར་འདུག། ད་ཨ་ནི་སེམས་འདི་ལུ་ཐུག་འོངམ་ད་སེམས་འདི་མ་གཞི་ལས་ར་ཨ་ནི་སྦེ་དོན་ཀ་ཀ་བ་ཡོད་མི་ཅིག་གི་ལཱ་འབད་འགྱོ་ཨ་ནི་ནང་ལུ་སྡོད་ནི་ཡོད་པས་ན་མིན་ནུག་པ། ཏེ་དེ་ལས་ཁོ་ར་སེམས་འདི་ལུ་ད་རྐྱེན་གྱིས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 ་ད་འགྱུ་འགྱོ་མི་འདི་ངོ་བོ་འདི་ལུ་ཕར་བལྟ་འགྱོ་ཡོད་ག་ལས་ཏེ་ད་ལས་དག་མ་ཚུགས་མས་ཏེ་དེ་ལས། ད་ཨ་ནི་འབདཝ་ད་དག་མ་ཚུགས་མི་གི་ཐོག་ལུ་ངེས་ཤེས་སྐྱེ་དགོ་པས། དེ་ལས་ང་བཅས་ད་སྟོང་པ་ཉིད་ཀྱི་དོན་རྟོགས་ཟེརཝ་ད་ལུ་དེ་ལས་སྟོང་ཧ་ཧ་སྦེ་སྡོད་ཟེར་གྱི་ལོ་རྒྱུས་མེན། ད་ཨ་ནི་ནང་ལུ་ཆོས་ཐམས་ཅད་ཀྱི་སྤྲོས་པ་ཆོད་སའི་གི་དེ་ལས་གཞི་ངོ་མ་འདི་ལྟ་བ་སྒོམ་པ་སྤྱོད་པ་འབྲས་བུ་ཟེར་ལྟ་སྒོམ་སྤྱོད་འབྲས་ཟེར་སྨོ། ཡང་ན་དེ་ལས་གཞི་ཕྱག་རྒྱ་ཆེན་པོ་གཞི་རྫོགས་པ་ཆེན་པོ་ཟེར། ད་དེ་ལས་ལམ་ཕྱག་རྒྱ་ཆེན་པོ་ལམ་རྫོགས་པ་ཆེན་པོ་ཟེར། འབྲས་བུ་ཕྱག་རྒྱ་ཆེན་པོ་འབྲས་བུ་རྫོགས་པ་ཆེན་པོ་ཟེར་ཡོད་པ། ཨ་ནི་ཆ་མཉམ་ཨ་ནཱ་ལུ་དེ་ལས་ཧ་གོ་དགོ། ཏེ་དེ་ལས་གཞན་དུ་གྱུར་པའི་ཆོས་ཀྱི་གནས་ཚུལ། ཏེ་ད་ལྟ་བ་ག་དེ་མེན། ཆོས་ཀྱི་གནས་ཚུལ་གྱི་དབང་དུ་བཏང་པ་ཅིན་ཆ་མཉམ་ཨ་ནི་ལུ་བབ་འགྱོ་ཡི། ད་ཨ་ནི་འབདཝ་ད་ང་ར་བཟུམ་ཅིག་གི་སེམས་ལུ་དད་པ་དག་སྣང་གི་དབང་དུ་བཏང་སྟེ་གི་སྦེ་བལྟཝ་ད་ལུ་ཏེ་རྒྱ་གར་འཕགས་པའི་ཡུལ་ནང་ལུ་ཡང་ཏེ་སངས་རྒྱས་ཀྱི་རྗེས་སུ་སློབ་པཎ་གྲུབ་བསམ་གྱིས་མི་ཁྱབ་པ་བྱོན་ཏེ་སྦེ་བསྟན་བཅོས་བསམ་གྱིས་མི་ཁྱབ་པ་མཛད་ནུག། ད་བོད་གངས་ཅན་གྱི་ལྗོངས་ལུ་འབད་ས་ཅིག་རུང་མཁས་གྲུབ་བསམ་གྱིས་མི་ཁྱབ་པ་བྱོན་ཏེ་གི་སྦེ་ད་བསྟན་བཅོས་ཀྱི་མཛད་དེ་སྦེ་གི་དབང་དུ་བཏང་པ་ཅིན་ཏེ་པོ་ཏི་བརྒྱ་སྟོང་ཁྲི་འབུམ་སྦེ་དེ་ལས་ཐོན་ཐོནམ་ཨིན་པས། ད་ཨ་ནི་ཚུ་ཁོང་ར་རེ་ཅིག་སྐབས་དེ་ལས་ཏེ་བསྟན་བཅོས་ཀྱི་དོན་དག་གི་ཁ་ཐུག་ལས་ནང་ན་ལུ་རྩོད་པ་བཏང་སྟེ་གི་སྦེ་དེ་ལས་གཅིག་གིས་གཅིག་ལུ་དགག་བཞག་སྤང་གསུམ་འབད། གཅིག་གིས་གཅིག་ལུ་སྨད་པ་རྐྱབ་དོ་བཟུམ། གཅིག་གིས་གཅིག་ལུ་ཕར་ཡོན་ཏན་མེད་ཟེར་སླབ་དོ་བཟུམ། ད་ཨ་ནི་བཟུམ་ལེ་ཤ་ཁ་བཏང་དོ་བཟུམ་ལེ་ཤ་འོང་སྟེ་འབད་ས་ཅིག་རུང་དེ་ལས་ཏེ་སྒྲོ་འདོགས་བཅད་ནི་གི་ཆེད་དུ་ལུ་ཨིན་མས་པ། དེ་ཟེར་བལྟཝ་ད་དེ་ལས་ཏེ་དོན་དག་ངོ་མ་ལུ་ཕར་དཔྱད་དེ་གི་སྦེ་བལྟཝ་ད་མཁས་གྲུབ་བསམ་གྱིས་མི་ཁྱབ་པ་དེ་ཚུ་གིས་བསྟན་བཅོས་བསམ་གྱིས་མི་ཁྱབ་པ་ཅིག་མཛད་ཡོད་མི་ཚུ་གི་བརྗོད་བྱ་གི་དོན་གྱི་དབང་དུ་བཏངམ་ད་ཨ་ནཱ་ད་ལྟོ་ཞུ་མི་དེ་གི་ཐོག་ལུ་བབས་ཏེ་ཨ་ནཱ་ཨ་ནི་གི་དོན་དག་དེ་ལས་བརྒལ་ཞིནམ་ལས་ཕར་ཟུར་དུ་གཞན་ཅིག་སྦེ་ག་གིས་མི་སྟོན་མས་པ། ཏེ་དེ་ལས་ད་ཨ་ནི་འབདཝ་ད་ནང་པ་སངས་རྒྱས་པའི་གི་ཆོས་ཟེར་མི་དེ་ཚུ་ཕུ་གཏུགས་ས་དེ་ག་ལྷོད་པའི་སྒང་ལས་ད་མཐར་ཐུག་གི་ཕུ་གཏུགས་ས་དེ་ཁོ་གིས་ཞིབ་འཚོལ་མཛད་དེ་གི་སྦེ་མངོན་དུ་གྱུར་ཚར་ནི་དེ་གིས་ཨ་ནི་ནོར་བ་དང་འཁྲུལ་བ་ཟེར་མི་དེ་རྩ་ལས་མེད་པར་སངས་རྒྱས་ཁོ་ར་དེ་ཕར་བཞག་ད་ལྟོ་ཞུ་དོ་བཟུམ་སྦེ་ཏེ་བོད་གངས་ཅན་གྱི་ལྗོངས་ནང་ཨིན་རུང་འདྲ། རྒྱ་གར་འཕགས་པའི་ཡུལ་ནང་ཨིན་རུང་འདྲ། ད་ཨ་ནི་ཚུ་ཆ་མཉམ་དེ་ལས་སྨོ་ཤ་ནཱ་འབྲུག་ལུ་ཨིན་རུང་འདྲ། ཏེ་ག་ར་གིས་ར་དེ་ལས་བསྟན་བཅོས་བསམ་གྱིས་མི་ཁྱབ་པ་ཅིག་མཛད། གཅིག་གིས་གཅིག་ལུ་དགག་བཞག་སྤང་གསུམ་ལ་སོགས་པ་ག་དེམ་ཅིག་མཛད་དེ་འབད་ས་ཅིག་རུང་ཕུ་གཏུགས་ས་གི་བརྗོད་བྱ་དེ་ཆ་མཉམ་ད་ཨ་ནི་གི་ཐོག་ལུ་བབས་འོང་མི་དེ་ལུ་ང་ར་གནམ་མེད་ས་མེད་དད་པ་དང་ཡིད་ཆེས་བསམ་གྱིས་མི་ཁྱབ་པ་སྐྱེ་འོང་མས་ཟེར་ཞུ་ནི། ད་ཨ་ནི་དོན་དག་འདི་ག་ཅི་སྨོ། དེ་ལས་སངས་རྒྱས་བཅོམ་ལྡན་འདས་ཀྱིས་གསུངས་པའི་གི་ཐུན་མོང་མ་ཡིན་པའི་གི་དོན་འདི་མཁས་གྲུབ་ཀྱི་སྐྱེས་བུ་དེ་དག་ཐམས་ཅད་ཀྱིས་དེ་ལས་ཐོས་བསམ་སྒོམ་པའི་ཤེས་རབ་ཀྱིས་མ་ནོར་བར་གཏན་ལ་ཕབ་པའི་གི་གྲུབ་དོན་ངོ་མ། ད་ང་བཅས་ར་ནང་པ་སངས་རྒྱས་པའི་གི་ཆོས་འདི་མ་གཏོགས་ཅིག་གཞན་ཚན་རིག་ལ་སོགས་པ་ག་ར་འབད་ས་ཅིག་རུང་དུས་ཅི་ཨ་ནི་ཨ་ནི་གི་ཐོག་ལུ་ཨིན། ཨ་ནི་ཨ་ནི་སྦེ་ལེགས་ཤོམ་ཡོད་ཟེར། བཞེས་སྒོ་ཨ་ནི་ཟ་ལེགས་ཤོམ་ཡོད། སྨན་ཨ་ནི་བཏོན་ལེགས་ཤོམ་ཡོད་ཟེར་འབད་མི་འདུག། ཨོ་ལོག་ཤུལ་མ་འབད་ཡང་དེ་མི་བཏུབ་པས་ཟེར། དེ་ཟ་མི་བཏུབ་པས་ཟེར། དེ་གིས་གནོད་པ་ཨ་ནི་སྦེ་འདུག་ཟེར། སྨན་བཅོས་ཨ་ནི་སྦེ་མི་བཏུབ་པས་ཟེར། འགྱོ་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 མི་མེན་ན། དེ་ལས་ང་བཅས་ད་ཨ་ནི་འབདཝ་ད་ང་བཅས་སངས་རྒྱས་ཤཱཀྱ་ཐུབ་པའི་གིས་གསུངས་མི་གི་ཆོས་འདི་སེམས་ཀྱི་ནད་བཅོས་པའི་གི་སྨན་སྨོ། སེམས་ཀྱི་ནད་བཅོས་པའི་གི་སྨན་འདི་ལུ་འགྱུར་ལྡོག་རྩ་ལས་མེད་པར་རྟག་པ་རྟག་པ་ཨ་ནི་གི་ཐོག་ལུ་བབས་སྡོད་ཡོད་མེན་ན། དེ་ལས་ང་བཅས་ར་ད་ཨ་ནི་ང་བཅས་ར་ཚུ་གིས་ཤེས་དགོ་སྨ་རེ། ད་དེ་ལས་ང་བཅས་ར་གིས་ཆོས་ཆོས་ཟེརཝ་ད་ལུ་ད་རེས་ནངས་པ་རྨོངས་དད་གཙོ་བོ་སྦེ་འགྱོ་མི་གི་ཆོས་ལེ་ཤ་ཡོད་པ། ཏེ་དེ་ག་ཅི་སྨོ་ཟེར་བ་ཅིན་དེ་ལས་ང་བཅས་ར་ཆོས་ཨ་ཙི་རེ་ཉན་དོ་བཟུམ་སྦེ་ཆོས་ཀྱི་གྱལ་ཁར་སྡོད་ས་ཅིག་རུང་དེ་ལས་རེ་ཉན་རེ་མ་ཉན་རེ་བློ་རྐྱབ་སྡོད། ཏེ་མོ་བཱ་ལ་ཅིག་འོང་ས་ཅིག་རུང་དེ་ལས་ཏེ་བློ་རྐྱབ་སྟེ་ཉན་སྡོད་དགོ་པ། ཨ་ནི་བཟུམ་སྦེ་ཏེ་ཆོས་ཀྱི་སེམས་ཁར་བསྐྱལ་མ་ཚུགས། ད་དེ་ལས་ཆོས་ཟེར་ཡི་ག་ལས་དེ་ལས་ཨ་ནི་ད་ཚོགས་པ་ཞུ་བ་ཅིན་ཚོགས་པ་འདི་ནང་ལུ་ཡང་དེ་ལས་ཏེ་ཡར་ག་ཅི་འབད་གེ་ལོ་མར་ག་ ཕར་ཚོགས་འབུམ་བཏང་གེ་ལོ་ཡར་སྟོང་ཚོགས་བཏང་གེ་ལོ་མར་ག་ཅི་འབད་གེ་ལོ་ཟེར་ཏེ་དེ་ལས་ཆོས་ཉམས་སུ་ལེན་ཞིནམ་ལས་ཆོས་ཀྱི་དོན་དག་འདི་སེམས་ལུ་བཀལ་ཏེ་གི་སྦེ་ག་ར་ལུ་སྤེལ་ཏེ་གི་སྦེ་ག་ར་གི་སེམས་ལུ་དེ་ལས་ཨ་ནི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་བཅོམ་ནི་འདི་རྩིས་མི་རྐྱབ་པར་ཞིནམ་ལས་དེ་ལས་བྱིའུ་བཟོ་ནི་འདི་འབད་དེ་གི་སྦེ་ད་ཨ་ནི་བཟུམ་སྦེ་འགྱོ་སྡོད་མི་ལེ་ཤ་འདུག་པ། ད་ང་བཅས་ཚོགས་པ་འདི་ནང་ལུ་ཨ་ནི་ཏི་རུ་བསྡུ་ནི་གི་བྱིའུ་ད་ཨ་ནི་བཟུམ་འདི་མ་འབད་ཚོགས་ཅིག་ཏི་རུ་ང་མ་ཚོགས་པའི་སྦེ་ཆ་ཆ་ལས་པ་ཏི་རུ་བསྡུ་བའི་ར་ཏོ་ར་དེ་བྱིའུ་ཅིག་འཐབ་ནི་ཅིག་འདུག། ད་ཨ་ནི་དོན་དག་བཅུད་ངོ་མ་འདི་ཨ་ནི་རང་གི་སེམས་ལུ་ཕན་ཐོགས་དགོ་པས། དེ་བཟུམ་སྦེ་གཞན་གྱི་སེམས་ལུ་ཕན་ཐོགས་དགོ་པས། ང་བཅས་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཨིན་མས། ཆོས་ལྡན་གྱི་རྒྱལ་ཁབ་འདི་ད་ཆོས་ལྡན་གྱི་རྒྱལ་ཁབ་འདི་གཞན་ལུ་འགྱུར་ནི་གི་ཉེན་ཁ་སྦོམ་ནང་ཁར་འགྱོ་དོ་སྨོ། ད་ཨ་ནི་གི་གདོང་ལེན་འདི་ཚུ་འབད་དེ་གི་སྦེ་ང་བཅས་ཆོས་ཞུ་མི་ཆོས་སྒྲུབ་མི་ཚུ་གིས་ཨ་ནི་འབད་དགོ་པས་ཟེར་སླབ་འབད་བ། ཏེ་དེ་ལས་ཕར་ལས་ཏི་རུ་བསྡུ་ཚུར་ལས་ཏི་རུ་བསྡུ། ཏེ་ཡུདཔ་ཅིག་ཁ་ལས་འདི་གིས་ཟ་ནི་ལོ་མི་གིས་འཐུང་ནི་ལོ་ཟེར་དེ་ལས་ཏེ་ཏི་རུ་ཟ། ཨ་ནི་བཟུམ་འབད་སྦེ་འགྱོཝ་མས། ད་ཨ་ནི་འབདཝ་ད་ལུ་ད་ཨ་ནི་ད་རེས་ནངས་པ་ཞུ་མི་འདི་ལས་ད་ར་གིས་ཨ་ནི་གི་དོན་དག་འདི་ཚུ་ད་སྤྱིར་བཏང་ཅིག་སྦེ་བཞག་མ་ད། ཨ་ནི་སྦེ་འདི་ལོག་ཅི་ལོག་ཅི་ཉན་དགོ་ཉན། ད་ཁྱེད་ཆ་ཁྱབ་ལོག་ཅི་ལོག་ཅི་སེམས་ཁར་བཀལ། ད་དེ་ལས་ང་ཉིནམ་གསུམ་ཁྱེད་ཆ་ཁྱབ་ཨ་ནི་གི་སྦྱང་བ་འབད་ནི་གི་དོན་ལུ་ཕར་བཞག་དོ། ད་ག་ར་གིས་ལོག་ཅི་ལོག་ཅི་ར་སེམས་ལུ་བཀལ། དོགས་པ་རེ་དྲི་ནི་ཡོད་རུང་དྲི་ཟེར། དོགས་པ་ཚིག་ཚིག་ཅིག་དྲི་ནི་མིན་ནུག། ཏེ་བྱེ་མེད་པའི་ཨི་སི་ཊི་གར་འདི་ར་བཏང་། ཏེ་དོགས་པ་རེ་ག་ནི་ཡང་དྲི་ནི་མེད། ཏེ་ལ་ལུ་ཅིག་གིས་ཞུ་སེམས་ཁར་མི་བཀལ། ནཱ་གུ་རུ་མི་500ཡོད། ད་ཨ་ནི་སྦེ་ཏོག་ཏོ་ཉན་མི་100ཅིག་འོང་ག་མནོ་ང་དོགས་པ་ཅིག་དེ་སྦེ་ར་ཆགས་དོ། ཉན་མི་འདི་ཚུ་ཡང་ཚར་གཅིག་ཉན་སྦེ་འབད་སོང་དེ་ལས་བཀོ་བཞག་སྦེ་དེ་ལས་ཝ་ཨ་ནི་གི་ཐོག་ལུ་ད་རང་གིས་སྦེ་དཔྱད་དགོཔ་ཨ་ནི་སྦེ་འདུག། རང་གིས་སྦེ་དེ་ལས་སེམས་ཁ་ལུ་ངེས་ཤེས་སྐྱེ་དགོཔ་ཨ་ནི་སྦེ་འདུག། དེ་ནང་ལུ་ང་དོགས་པ་ཨ་ནི་སྦེ་ཆགས་དགོཔ་ཨ་ནི་སྦེ་དྲི་དགོཔ་འདུག་ཟེར་ཡི་ཏེ་དེ་ལས་ད་སེམས་ལུ་མནོ་བསམ་བཏང་མི་རེ་ཡོད་ག་ཟེར་ཆགས་དོ། ཏེ་ག་དེ་ར་དགོ་ས་ཅི་རུང་ཏེ་ངེའི་ཁ་ཐུག་ལས་ང་ར་ཤེས་ཤེས་མཐོང་མཐོང་འདི་ཁྱེད་ཆ་ཁྱབ་ལུ་ཕན་མ་གཞི་ར་ར་ཐོགས་ཚུགས་པའི་གི་རེ་བ་རྐྱབ་སྟེ་གི་སྦེ་འབད་དོ། ཏེ་ཁྱེད་ར་ཆ་ཁྱབ་ཀྱི་ཁ་ཐུག་ལས་འབད་ས་ཅི་རུང་ག་དེ་དྲག་དྲག་ཅིག་ད་འགན་དགོ་ཟེར་ཞུ་ནི། བཀའ་དྲིན་ཆེ།